བཀའ་དྲིན་ཆེ་ལགས། མེན་པའི་བཙན་མཁར་གྱི་འཐུས་མི་གིས་ཞབས་ཏོག་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག་ལགས། དྲི་བ་འདི་བཀོད་གནང་ལགས། ལགས་བཀའ་དྲིན་ཆེ་ལགས་མི་རྗེ། ཏེ་དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་རེས་ངེ་གི་དྲི་བ་འདི་ད་ཞབས་ཏོག་བློན་པོ་ལུ་ཞུ་དགོ་མི་འདི་ཏེ་ང་བཅས་ཀྱི་ཤར་ནུབ་ཀྱི་ལམ་ཏེ་ང་བཅས་ཨིསཊ་ཝེསཊ་ཧའི་ཝེ་འདི་ང་བཅས་ཕར་བུམ་ཐང་ཨུ་ར་ལས་ད་མོང་སྒར་ཡོངས་ཀ་ལ་ཚུན་བསྡོམས་ཀྱིས་ཀི་ལོ་མི་ཊར་121ལྷགཔ་ཅིག་ཏེ་ནཱ་བུ་གིས་ཐུགས་རྒྱ་ཆེ་ཤོས་ལས་གཟིགས་ཏེ་གིས་སྦེ་ལམ་འདི་ཁག་ཆེ་བས་ཟེར་ཐུགས་བསམ་བཞེས་ཞིནམ་ལས་ཏེ་རྒྱ་སྐྱེད་མཛད་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་རྒྱ་སྐྱེད་མཛདཔ་དང་གཅིག་ཁར་ལུ་འདི་དང་གཅིག་ཁར་གདོང་ལེན་དང་དཀའ་ངལ་ལེ་ཤ་ཅིག་ར་ཐོན་ཏེ་འདུག་ཞུ་ནི་ལགས། ད་མི་སེར་འདི་ཚུ་ལུ་བྱ་སྟབས་མ་བདེཝ་ད་འགྲོ་འགྲུལ་པ་འདི་ཚུ་ལུ་ཚེ་སྲོག་འདི་ཚུ་ཏེ་གནམ་མེད་ས་མེད་ཉེན་ཁ་འབྱུང་ནི་གི་ཉེན་ཁ་འདུག། ཏེ་ང་ར་ཡང་དང་ཤ་ཕར་ལས་ཚུར་ཏེ་འདེམས་ཁོངས་ལྟ་སྐོར་ལས་ཕར་དང་ཚུར་ཕར་འགྱོ་ཚུར་ལོག་འབདཝ་ད་ལུ་ལམ་འདི་གིས་གནམ་མེད་ས་མེད་ཉེན་ཁ་འདུག་ལགས། ཨ་ནི་གི་ཡོངས་ཀ་ལ་ལས་ང་བཅས་ནཱ་ཨུ་ར་ཚུན་ཚོད་ནམ་ལྷོད་འོང་ག་ཟེར། ད་ལྟོ་ར་ང་བཅས་རྐྱེན་ཤི་ཅིག་མི་འབྱུང་ག་ཟེར་མི་སེར་འདི་ཚུ་དེ་སྦེ་ར་ཚ་གྱང་སྡུག་བསྔལ་ལངས་ཏེ་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་མ་གཞི་ཐབས་ཤེས་གསརཔ་འདི་དང་རིག་པ་གསརཔ་གནས་སྐབས་གསརཔ་འདི་ལེ་ཤ་ཅིག་ར་འདུག་ལགས། ཨིན་ད་འབད་ཟེར་ཅི་རུང་ར་འདི་ང་བཅས་ཅིག་ཐང་ཐིག་ཤོར་ཏེ་གིས་སྦེ་ལག་ལེན་མ་འཐབ་པར་ལུས་སོཔ་འདི་མེན་ན་ཟེར་མི་སེམས་ཀྱི་དོགས་པ་ཡང་ཆགས་ཅི་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་འཕྲལ་འཕྲལ་སྐབས་ང་བཅས་ཕར་རྣམ་གླིང་ལུ་བདུན་ཕྲག་སྦེ་འདི་ས་རུད་ཆད་སྦེ་ལམ་བཀག་སྦེ་ལུས་མས་ལགས། ཏེ་མར་ལས་བཀོ་སྟེ་གིས་སྦེ་ང་བཅས་ངང་ལམ་དང་པན་སྦང་བརྒྱུད་དེ་འགྱོ་གེ་ཟེར་བ་ཅིན་མར་ལས་ཕར་ལམ་ལེགས་ཤོམ་མེད། ལམ་ཐག་རིང་སྦེ་འབདཝ་ད་ལུ་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཀྱི་དཀའ་ངལ་སྦོམ་འདུག་ཞུ་ནི་ལགས། ཏེ་འདི་གིས་མ་ཚད་ད་རེས་ནངས་པ་ཞག་གཉིས་གཉིས་གསུམ་གསུམ་ཏེ་ལམ་བཀག་སྟེ་ལུས་ལུསཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ད་ཐབས་ཤེས་དང་གནས་སྐབས་ཀྱི་ཐོག་ཁ་ལས་སྦེ་ད་ང་བཅས་ཨ་ནི་ལམ་འདི་ཏེ་མ་གཞི་ཚོགས་ཆེན་བཞི་པའི་ནང་ན་ལུ་ད་མི་རྗེ་ཞབས་ཏོག་བློན་པོ་གིས་ང་བཅས་ཚོགས་མི་ལུ་ག་ཅི་ཞུ་གནང་ཡི་ཟེར་བ་ཅིན་ང་བཅས་ཀྱི་ཏེ་ཤར་ནུབ་ཀྱི་ལམ་ཡོངས་ཀ་ལ་དང་ཨུ་ར་གི་བར་ན་ཏེ་ལོ་གཅིག་གི་ནང་འཁོད་ནང་ན་ང་བཅས་ཀྱི་ལམ་འདི་ཏེ་སེལ་ཏེ་ཕུལ་ནི་ཨིན་ཟེར་མི་འདི་ནཱ་ལུ་ཞུ་གནང་ཡི་ལགས། དེ་འབདཝ་ད་ད་རེས་འབད་ཟེར་ལོ་ངོ་གཉིས་ཡང་ལྷག་དོ། ད་ལམ་འདི་ནམ་མཇུག་བསྡུ་ནི་ཨིན་ན་ཟེར་མི་གི་ཐུགས་ཀྱི་ང་བཅས་ཀྱི་སེམས་ཀྱི་ཚ་གྱང་ཡོད་ལགས། མི་སེར་འདི་ཚུ་གནམ་མེད་ས་མེད་ཚ་གྱང་འདུག་ལགས། མ་འགྱོ་གེ་ཟེར་བ་ཅིན་ལམ་གཅིག་ལས་མིན་འདུག་ལགས། འགྱོ་ར་འགྱོ་དགོ་པས། གཞན་དེ་བཞིན་འབད་ནི་འདི་ང་བཅས་ལམ་འཇའ་ཏོག་ཏོ་སྟབས་བདེ་ཏོག་ཏོ་འདི་ཧེ་མ་འཆར་གཞི་ནང་ཡོད་དོ་བཟུམ་སྦེ་ང་བཅས་ཤིང་མཁར་གུར་ཁང་གི་ལམ་འདི་ཡོད་ད་པ་ཅིན་དེ་སྦེ་དཀའ་ངལ་མི་ཐོན་ནི་མས་པ་ལགས། དེ་མེདཔ་ལས་བརྟེན་ཞིནམ་ལས་ལམ་ཨ་ནི་གཅིག་གུ་ར་འགྱོ་དགོ་པས་ལགས། ཨ་ནི་འབདཝ་ད་ལུ་འདི་ནི་དཀའ་ངལ་སྦོམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་ངེ་གི་དྲི་བ་འདི་ད་ཡོངས་ཀ་ལ་ལས་བུམ་ཐང་ཨུ་ར་ཚུན་ཚོད་བར་ན་ལུ་ཏེ་ང་བཅས་ད་ལྟོ་ཚུན་ཚོད་གྲུབ་འབྲས་ཐོན་ཐོནམ་རྩི་ནག་བཏང་བཏངམ་ཀི་ལོ་མི་ཊར་ག་དེམ་ཅིག་གྲུབ་ཚར་ཡི་ག། བཏང་ཆོགཔ་སྦེ་ག་དེམ་ཅིག་བཟོ་ཚར་ཡི་ག། འདི་ནང་ན་ལུ་ཏེ་ལམ་སེལ་དགོཔ་འདི་ད་ཀི་ལོ་མི་ཊར་ག་དེམ་ཅིག་ཡོདཔ་ཨིན་ན་ཟེར་ལགས། འདི་ནང་ན་ལུ་ང་བཅས་ཀྱིས་ཁག་འབག་པ་ད་མགྱོགས་པ་སྦེ་སེལ་ནི་གི་དོན་དག་ལས་ག་དེམ་ཅིག་བཙུགས་ཏེ་ཡོདཔ་ཨིན་ན། ཨ་ནི་ཚུ་གི་གྲུབ་འབྲས་འདི་ཏེ་ག་དེམ་ཅིག་ལུ་ཐོན་ཏེ་ཡོད་ག་ཟེར་ཞུ་ནི། ཏེ་གཅིག་ཁར་ལུ་ད་སྤྱིར་བཏང་འདི་ང་ར་སེམས་ག་དེ་སྦེ་མནོ་བསམ་བཏངམ་མས་ཟེར་བ་ཅིན་ལམ་ང་བཅས་རྒྱ་སྐྱེད་འབདཝ་ད་ལུ་གསརཔ་སེལཝ་མེན་པས་ལགས། མི་སེར་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཐོནམ་ད་ལུ་ཝའེ་ད་ལམ་རྒྱ་སྐྱེད་འབདཝ་ད་ལུ་འདི་གི་ལམ་ལུགས་སྲོལ་ར་ཨིན་ཅི་མིན་ཅི་ཏེ་ལམ་འདི་ཧ་ཀ་ཧོ་ཀ་ཐོན་ཉེན་ཁ་ཅན་ལུ་བཟོ་ནི་འདི་ལམ་ལུགས་ཅིག་ར་ཡོདཔ་ཨིན་ན་ཟེར་མི་སེམས་ཀྱི་ཚ་གྱང་ཡང་ལངམ་པས་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་བློན་པོ་ཐུགས་བརྩེ་རུང་ར་འདི་གི་སྐོར་ལས་ཏེ་ང་བཅས་ནཱ་ཚོགས་མང་ལུ་འདི་ཞུ་གནང་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ལན་ཅིག་ཞབས་ཏོག་ཧོངས་ལས་ཞབས་ཏོག་བློན་པོ་ཧོངས་ལས་ཚོགས་ཁང་ནང་ཞུ་གནང་ལགས། ལགས་སོ་ལགས། བཀའ་དྲིན་ཆེ། ཏེ་དྲི་བ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཧེ་མ་ཐིམ་ཕུག་ལས་ཕུན་ཚོགས་གླིང་གི་ལམ་རྒྱ་སྐྱེད་འབདཝ་ད་ལུ་ཨ་ནི་བཟུམ་མའི་དཀའ་ངལ་ཐོན་ནི་འདུག་ཞུ་ནི་ལགས། ང་ར་ཅིག་ར་འདུག་ལགས། ཏེ་ད་རེས་ནངས་པ་ཏེ་གནམ་གྲུ་གི་ཐང་བཟུམ་སྦེ་ཏེ་འགྱོ་ནི་ཐོབ་ད་ལུ་ཏེ་ཧེ་མ་དཀའ་ངལ་འདི་ཨ་ཙི་རེ་བྱུང་ཡི་ཟེར། ཨིན་རུང་ཏེ་ནམ་ཅིག་གི་ཚེ་ལུ་འདི་ཏེ་ལེགས་ཤོམ་འགྱོ་ནི་མེད་ཟེར་བའི་གི་ཏེ་ད་བློ་སྟོབས་ཅིག་འདི་ང་ར་ལུ་འོང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཕར་ཨུ་ར་ལས་ཏེ་ཡོངས་ཀ་ལའི་ལམ་འདི་ཏེ་ད་ད་རེས་ནཱ་གིས་གསུངས་མི་འདི་ཏེ་ཐུགས་བདེན་ཞུ་ནི་ལགས། ཐབས་ཤེས་གསརཔ་ག་ར་བཏོན་ཚར་ཡི་ཞུ་ནི་ལགས། གནས་སྐབས་ག་ར་བཏོན་ཚར་ཡི། རྩ་འགེངས་དོ། ད་ཨ་ནི་འབདཝ་ད་ལུ་ད་དཔྱེ་ཅིག་འབད་བ་ཅིན་ཏེ་ད་ད་རེས་ཕར་རྣམ་གླིང་ལུ་ཏེ་ད་ས་རུད་སྦོམ་ཅིག་ཆད་དེ་གིས་སྦེ་ཕྱི་ཁ་གི་མཁས་མཆོག་ང་བཅས་ནང་ན་གི་མཁས་མཆོག་ག་ར་རུབ་སྟེ་འབད་དེ་འབད་ཅི་རུང་དེ་ནང་ལུ་འདི་གི་ཏེ་ད་ཐབས་ལམ་ཅིག་ང་བཅས་ཀྱིས་སྟོན་མ་ཚུགས་ཞུ་ནི་ལགས། ཨ་ནི་ས་འདི་ག་ར་ནཱ་ལས་མར་འགྱོ་མ་ཚུགས་ཚུན་ཚོད་འདི་ཐབས་ལམ་མིན་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ཐབས་ར་མེད་པར་ཏེ་ང་བཅས་ཀྱིས་ཡར་ལས་མར་འོང་འོང་ཡི་འབདཝ་ད་ལུ་སེལ་ཏེ་གིས་སྦེ་ཏེ་དེ་སྦེ་བཞག་དགོ་པས་ཞུ་ནི་ལགས། ད་དཔྱེ་ཅིག་འབད་བ་ཅིན་ན་ཧིང་གནམ་དགུན་ལུ་ཏེ་ད་ཁཝ་སྦོམ་རྐྱབ་སྟེ་གིས་སྦེ་མི་བརྒྱད་འབད་མི་ཅིག་ཁྲུམས་ཤིང་ལ་ལུ་ ཏེ་ནུབ་མོ་ལུས་ཅི་ཞུ་ནི་ལགས། ག་དེ་སྦེ་འབད་དེ་འབད་ཅི་རུང་ང་བཅས་ཀྱིས་ཁོང་ལུ་གནས་སྐབས་ཀྱི་འབད་མ་ཚུགས་པར་ནུབ་མོ་ཆུ་ཚོད་2 དྲོ་པ་ཆུ་ཚོད་2ལུ་ཨེགས་ཀེ་ཝེ་ཊར་འབག་སྟེ་གི་སྦེ་ཨེགས་ཀེ་ཝེ་ཊར་གྱི་བ་ཀེཊ་ནང་ལུ་ང་བཅས་ཀྱིས་ལེན་དགོཔ་ཐོན་ཡི་ཞུ་ནི་ལགས། ཨ་ནི་བཟུམ་གྱི་ཏེ་ད་ཕར་ཚུར་འགྲོ་འགྲུལ་འབད་མི་གི་མི་ག་ར་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཆ་རོགས་འབད་དེ་གི་ཡོད། ད་རིས་ནངས་པ་འབད་དེ་འབད་ཅི་རུང་ལམ་ཨ་ནི་སྦེ་ལོ་རྒྱུས་སླབ་ད་ལུ་ཁ་ཙ་ཕྱི་རུ་ཆུ་ཚོད་11ལུ་ཏེ་ལམ་འདི་རུད་ཆད་དེ་གི་སྦེ་ཏེ་ད་ང་བཅས་ཀྱིས་ཆ་རོགས་འབད་དགོཔ་ཐོན་ཡི། ད་ཅི་དྲོ་པ་ཆུ་ཚོད་5ལུ་ཏེ་ང་བཅས་ཀྱིས་སེལ་ཚུགས་ཅི་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ཀྱིས་ཆ་ལ་ང་བཅས་ཀྱིས་ཏེ་ད་འདི་ནང་ལུ་རྩ་འགེངས་ཏེ་ཡོད་ཞུ་ནི་ལགས། ད་འགྲོ་འགྲུལ་པ་འདི་ཚུ་ག་དེམ་ཅིག་སྦེ་དཀའ་ངལ་ཐོན་པ་ཅིན་ང་བཅས་ཀྱིས་ཕྱི་རུ་གི་ལྟོ་དྲོ་པ་གི་དྲོ་ཟ་འདི་ཚུ་ཡང་ང་བཅས་ཀྱིས་ཕར་ས་གོ་འདི་ནང་ལས་བཟོ་སྟེ་གི་སྦེ་ཏེ་ང་བཅས་ཀྱིས་དེ་སྦེ་རྩ་འགེངས་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་ད་རིས་ནཱ་ཏེ་ད་ཁ་འབག་འབད་བ་ཅིན་ཏེ་ཁ་འབག་བརྒྱད་ལུ་ཏེ་ང་བཅས་ཀྱིས་ལཱ་སྤྲོད་དེ་གི་ཡོད་ཟེར། ཏེ་ད་གནས་ཚད་འབད་བ་ཅིན་ཏེ་ད་རྩི་ནག་འདི་ད་ལྟོ་ཚུན་ཚོད་བཏང་བཏངམ་འདི་མེད། དེ་འབདཝ་ད་ལུ་བཏང་ཆོག་ཆོག་སྦེ་བཟོ་མི་འདི་ཏེ་ད་ཕྱེད་ཀ་དེ་ཅིག་འདི་བཏང་ཆོག་ཆོག་སྦེ་བཟོ་སྟེ་ཡོད་ཞུ་ནི་ལགས། ཨིན་རུང་ཏེ་ཆརཔ་གིས་ཨ་ཙི་ཅིག་ག་དེ་སྦེ་སྟབས་བདེ་འོང་ག་ཟེར་ཏེ་ང་བཅས་ཀྱི་མཁས་པ་འདི་ཚུ་གིས་ཏེ་དོགས་པ་དེ་སྦེ་ཤར་ཏེ་གི་འདུག་ཟེར་ཞུ་ནི་ལགས། ཏེ་ད་ཨིན་རུང་ཏེ་ང་བཅས་ཀྱིས་ཏེ་ད་རྩ་འགེངས་ཏེ་གི་སྦེ་ཏེ་ང་བཅས་ཕྱག་ཞུ་གེ་ཟེར་དེ་སྦེ་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་ཏེ་ག་ར་ཏེ་ད་ད་རིས་གོ་སྐབས་ཅིག་ལེན་ཏེ་གི་སྦེ་ཏེ་ནཱ་ནས་ཕར་འགྲོ་འགྲུལ་འབད་མི་ག་ར་དཀའ་ངལ་སྦོམ་ཡོད། ཏེ་གནམ་བྱཱར་ལུ་ཏེ་འགྲོ་འགྲུལ་འབད་བའི་གི་སྐབས་ལུ་ང་བཅས་ཀྱི་བརྡ་བརྒྱུད་འདི་ནང་ལས་དཔྱེ་འབད་བ་ཅིན་བརྡ་བརྒྱུད་གསར་ཤོག་བི་བི་ཨེསི་ཀུན་གསལ་འདི་བཟུམ་སྦེ་ང་བཅས་ཀྱི་ཕེསི་བུཀ་ནང་ལས་ཕར་དུས་དང་དུས་སུ་སྐར་མ་1ཡང་ང་བཅས་ཀྱིས་ཏེ་ད་མ་ལུས་པར་ལའིབ་ཨིན་ཕོར་མེ་ཤཱན་ཟེར་ང་བཅས་ཀྱིས་ཨིན་ཕོར་མེ་ཤཱན་བྱིན་ཏེ་གི་སྦེ་དེ་ནང་ལུ་ཨིན་ཇི་ནིར་ཅིག་བཟོ་རིག་པ་ཅིག་ཁོ་ར་ཐད་ཀར་དུ་བཙུགས་ཞིནམ་ལས་ཁོ་ལུ་འབྲེལ་བ་འཐབ་དགོ་པས། ཁོ་གི་བརྒྱུད་འཕྲིན་ཨང་འདི་ཚུ་ག་ར་བྱིན་ཏེ་གི་སྦེ་ཏེ་ཨ་ནི་སྦེ་བཞག་སྟེ་ཡོད་ཟེར། མི་སེར་ག་ར་སྦེ་ཨིན་ནི་སྦེ་ཅི་རུང་ཏེ་ཨ་ནི་ལུ་ཐུགས་ཁ་ལུ་བསྣམས་ཏེ་གི་སྦེ་ཏེ་ཨ་ཙི་ཅིག་ཏེ་ལོ་1ནང་བུ་གི་ཏེ་ད་ཐུགས་ཀྱི་བཟོད་པ་བཞེས་གནང་། དེ་ལས་ཕར་ཏེ་ང་བཅས་ག་ར་ཏེ་ལེགས་ཤོམ་སྦེ་ཏེ་འགྱོ་ཚུགས་པའི་གི་ཏེ་ང་རའི་ཁ་ཐུག་ལས་ཏེ་ད་ང་རའི་ཁ་ཐུག་ལས་ཏེ་ད་རིས་ཚོགས་མང་ལུ་ཏེ་ང་གིས་ཏེ་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས།